སྤང་ཐང་30་གི་ལམ་སྐོར་ལས་ཏེ་འཁྲབ་སྟོན་གྱི་ ལས་རིམ་སྙན་གསན་མི་ག་ར་ལུ་ཐིམ་ཕུག་རྫོང་ཁག་བདེ་ཆེན་ཆགསཔ་ཨིན། ཏེ་ལྷ་ཁང་འདི་འུར་སྒྲ་ཆེ་བའི་གི་ཐིམ་ཕུག་ཁྲོམ་ཆགས་ཏེ་ཡོདཔ་ཨིན། བདེན་པའི་ཏེ་ལྷ་ཁང་འདི་འུར་སྒྲ་ཆེ་བའི་གི་ཐིམ་ཕུག་ཁྲོམ་ཆགས་ཏེ་ཡོདཔ་ཨིན། བདེན་པའི་རྩྭ་ཆུ་ག་ནི་ཡང་མི་དགོ་པས། ག་ནི་ཡང་མི་དགོ་པས། ཏེ་གཞུང་འགྱོ་ཐབས་ལུ་ཚུ་ཡང་ཐུགས་དགྱེས་ཚུགས་པའི་གི་ཆོས་གནང་སྲོལ་ཡོད་པའི་བདེ་ཆེན་རིན་པོ་ཆེ་ལུ་གུས་དུས་སྟོན་འདི་ཚུ་ང་བཅས་ཚེས་10་འདི་གི་དགའ་སྤྲོ་ཏོ་མས། འདི་ད་འོངམ་ཨིན་མས། འདི་ད་འོངམ་ཨིན་མས། ཏེ་མཐོངམ་ཨིན་མས། དེ་ནས་ཀྱི་ཏེ་འགྲོ་བའི་མགོན་ཆེན་མི་ཨཔ་རྒྱལ་མཚན་ཅིག་འབག་སྟེ་བདེ་ཆེན་ཕུག་ལུ་འགྲོ་འགྲུལ་མ་ད་ཅིག་ཁར་ཆེ། གི་ཆེ་འོང་དེ། ཨོ། གི་ཆེ་འོང་དེ། ཨོ་ཨ་ལོ། ཕར་བྱོན་ནི་ཡོད་པས། ཨོ། འབད་མི། ཏེ་ཨ་རྒས་ད་རེས་གནམ་འབད་ཨིན། འབད། ཤོབ་གསུམ་འདྲ་མེན་ན་ལགས། ག་ཅི་ཤོབ་འདི། ཡ་ཨིན་ན་ཨ་རྒས། ང་འདི་འདི་གི་ཚར་གཅིག་ལ་བྱོན་ཟེར་བའི་འདི་ལོ་ད་ཕོ་ཚེས་10་འགོ་བཙུགས་ཏེ། ཨ་རྒས་ཀྱིས་བལྟ་ཞུ་རུང་། ཨ་རྒས་ག་ཅི་སྦེ། འདུག་མེན་ན་ཏེ། འདི་འགོ་བཙུགས་ནུག་པ་ཏེ། གྱོང་པོ་འདི་ཚུ། འདི་འགོ་བཙུགས་ནུག་པ་ཏེ། གྱོང་པོ་འདི་ཚུ། པའོ། འབག་ཤོག་ཤ་གི་འབད་མ་ཚུགས། ཟ་ཨིན། ལས་རིམ་འདི་ཚུ་ག་ཅི། ཚར་གཅིག་སླབ་གེ་མི་ཆོས་ཅིག་འདི་ཆེ་ཏོག་ཏོ། གནམ་མེད་ས། ད་འབད་མ་ཚུགས་རེ་གསུམ་ལོ་སྟེ་མི་དབང་། འདས་པའི་ལོ་རྒྱུས་བཤད་ཅི་མིན་འདུག་ལོ། ལོ། ཨོ་ཟེར་མི་འདི་ཨམ་ཅིག་ལུ་ཤོག་ལོ་ཅིག། ད་ན་གཞོན་དཀར་ཁྱད་པར་མ་མཆིས་པར། ད་ན་གཞོན་དཀར་ཁྱད་པར་མ་མཆིས་པར། ག་ར་གིས་འབད་རྟེན་འབྲེལ་བྱེད་པའི་གི་སྨོན་ལམ་འདི་ད་ཆ། གོ་ལེ། ལུས་སྦྱིན། ད་ང་བཅས་དོན་ཆོས་ལས་རིམ་ནང་ལ་ཁང་ཡང་ལྷ་ས་གི་རྒྱལ་པོ་ཨིན། ད་བསམ་རྩེ་དེ་ནང་ལུ་ཏེ་རབ་གནས་ནང་ལུ་གསུམ་ཅིག་གི་ས་ཁོངས་ཁ་ལས་ནཱ་བུ་གི་ཆོས་སེམས་ཅན་སྦེ་ཞུ་ནི། སྤྱིར་ཏེ་གི་སྲོལ་འདུག་ཏེ། ཏེ་ང་བཅས་ར་ག་ཅིག་གི་དབང་ཏེ་འདུལ་བ་འཛིན་མི་ལུ་འདི་གི་ཐོག་ལུ་བཙུགས་སྦེ་ནཱ་ཏེ་ཉིད་ལས་ཀྱི་ང་བཅས་ར་ནཱ་བྱོན་ལུ་ལྷག་རྒྱས་བཟང་སྤྱོད་སྨོན་ལམ་འདི་ཚུ་གི་ལུ་ལྷག་རྒྱས་བཟང་སྤྱོད་སྨོན་ལམ་འདི་ཚུ་གི་ཏེ་བཟང་སྤྱོད་སྨོན་ལམ་འདི་ཇོ་བོ་ལྷ་ཁང་ད་ག་གིས་ར་ཞུ་ག་ཨ་ནི་སྐོར་ལས་ཅིག་ལགས། ལགས་སོ་ལགས། ད་ནཱ་གི་ལྷ་ཁང་འདི་ཏེ་ཉམས་ཆག་ག་དེ་སྦེ་བྱུང་ཡོད་ག། དེ་ལས་ཉམས་ཆག་བྱུང་མི་གི་མཐའ་མ་ལུ་ཏེ་ག་གིས་གཏེར་རེ་འཐེན་ནི་ཡོད་ཅིན་ལྷོ་ནུབ། ད་དུང་ལུ་དེམ་ཅིག་སྦེ་བི། ཀརྨ་པའི་ནངས་པ་དུས་ཀྱི་ཇོ་བོ་ཏེ་དུས་ཚོད་ཀྱི་ཏེ་གླུ་ཅིག་བཟོ་སྟེ་ཡོད་མི་འདི་སེམས་དཔའི་ནི་ད་ལོ་རྒྱུས་འདི་ཚུ་ཡང་ཏེ་རྒྱང་བསྒྲགས་ཨ་ཞབས་བསོད་ནམས་སྟོབས་རྒྱས་ལུ། ག་ཅི་ག་ཅི་ལས་བརྟེན་མི་མ་འགྱོ། འདི་གིས་འབད་དེ་འབད་བའི་ནང་ལུ་ཟེར་ཞུ་ནི་ལགས། ཕེབས་པའི་གི་ལྟད་མོ་འདི་འཁྲུངས་པའི་གི་སྐབས་ལས་ང་དང་རེ་ཚེ་ཚུ་གིས་འབད་དེ། གསུངས་གནང་ཡི་ཟེར་ཞུ་ནི། ནི་གི་ལོ་རྒྱུས་འདི་ག་སྨོ་ཟེར་བ་ཅིན་ང་བཅས་ཧེ་མ་ཙམ་ཙམ་ཨིན་ཟེར་གསུངས་གནང་མི་ལུ་ཏེ་ཁོ་གིས་ང་བཅས་ང་བཅས་ཉེན་བརྡ་འབདཝ་ད་ལུ་ཉེན་བརྡ་ལུ་ཏེ། ད་ནི་ལོ་རྒྱུས་ཅིག་ད་གདངས་དབྱངས། ད་ནི། འབུལ་ལོ་ཏེ་ཞབས་ཁྲ་འདི། འདི་གང་གི་ཞབས་ཁྲ། ཤ་རི། གི་ང་གིས་འབད་དེ་ར་འབད་ནེམ་ཙམ་རེ་ཙི་ས་ད་ད་ནི་འབད་ནེམ་ཙམ་རེ་ཙི་ས་ད་ད་ནི་ངེ་བྱ་བའི་གི་ནང་རིན་པོ་ཆེ་ཟེར་མི་དེ། བླ་མ་པ་ཅུ་རེ་འདྲ་འགྱོ་མེད་པ་ལ་ཨིན་ན་ཟེར་ཞུ་ནི་ལ་ཨིན་ན་ཟེར་ཞུ་ནི། ད་ནི་འབད་མ་ཐོན་མ་ཐོན་པའི་ཏེ་ག་ཏོ་བྱ་དགོ་སྟེ། གོང་འཕེལ་གྱི་ལས་རིམ་ནང་ལུ་གི་རྒྱབ་ཁུངས་མི་ཅིག་འབད། ད་ལྟོ་རྒྱང་བསྒྲགས་འཕྲུལ་ཁང་ཤ་རི་རྩེ་ནི་ཏེ་དྲི་ལན་གྱི། ཨའོ་ཨ་པ་ང་ད་ལྟོ་འཐུང་ཟེར། ལུས་ཁམས་ལུ་ཡང་ཕན་མི་ཐོགས་ཏེ། ཧེ་མ་སྦོམ་ཡོད་པ་ཏེ། ཨིན་ན་ཨ་པ། ཏེ་ཆུ་འཐུང་པ་ཅིན་ཆུ་གིས་འདི་རང་གི་གཟུགས་ལུ་ག་དེ་སྦེ་ཕན་ཐོགསཔ་སྨོ། ཏེ་ཁྱོད་ཆབ་གསང་དཀརཔོ་མས་ལོ་མེན་ན། ཨ་ནི་འདི་ཁྱོད་ཆུ་དུས་ཚོད་ཁར་མ་འཐུང་ནི་འདི་གིས་ཨིན་ཏེ། རང་གི་གཟུགས་ལུ་བརྒྱ་ཆ་7མེན་པར་ཨ་རྟག་ར་འཐུང་དགོ་མས། ཧེ། སྤྱིར་བཏང་ཆུ་འདི་ག་དེམ་ཅིག་འཐུང་ཚུགསཔ་ཅིག་ཨ་ནེམ་ཅིག་ར་རང་གི་གཟུགས་ལུ་ཕན་པ་ཡོདཔ་མ་ཚད་རང་གི་གཟུགས་ལུ་ནད་གཞི་ཐོབ་ནི་ལས་ཡང་བཀག་ཚུགསཔ་ཨིན། དེ་མ་ཚད་ཆུ་འཐུང་པ་ཅིན་རང་གི་གཟུགས་ཁམས་སྒྲིང་སྒྲིང་སྦེ་བཞག་ནི་ལུ་ཡང་ཕན་ཐོགས་སྦོམ་ཡོདཔ་ཨིན། རྒྱང་བསྒྲགས་རྟེན་འབྲེལ་ནང་ལུ་དབུ་བཞུགས་གནང་ཡི། རྒྱལ་ཁབ་ནང་རྒྱལ་ཡོངས་ཀྱི་གནས་ཚད་ཁར་ལུ་འབུ་ངན་མེད་པའི་ནད་གཞི་ཚུ་བརྟག་དཔྱད་འབད་ནི་གི་ལས་རིམ་འདི་ད་རེས་ལས་འགོ་བཙུགས་ཡོདཔ་ཨིན། ནང་ལུ་དབུ་བཞུགས་མཛད་གནང་ཡི། དེ་བཟུམ་སྦེ་མི་དབང་སྐུ་འཁོར་ཚུ་དང་གཞུང་གི་ཆེ་མཐོའི་འགོ་དཔོན་དེ་ལས་གཞན་མི་དཔོན་ཁག་ཚུ་གིས་གྲལ་བཞུགས་གནང་ཡོདཔ་ཨིན། ཏེ་མི་དབང་མཆོག་ཚོགས་ཁང་ནང་ལུ་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་དེ་མི་ཚུ་གིས་མི་དབང་མཆོག་གི་དྭངས་ཤེལ་སྤ་རོ་ལུ་རྒྱལ་རབས་ནང་ཚུད་པའི་འབྲུག་གི་གསར་གཏོད་ཀྱི་གྲོས་འཛོམས་ནང་ལུ་དབུ་བཞུགས་གནང་མི་དང་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་བྱོན་ཏེ་སྦེ་འབྲུག་ཕྱག་རོགས་ཚོགས་དཔོན་གྱི་སྐྱབས་རྗེ་རིན་པོ་ཆེ་དང་གྲྭ་ཚང་ཆོས་སྡེ་ཁག་ཚུ་གིས་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་འབྱུང་ནི་གི་དོན་ལུ་ཆོས་ཕྱོགས་ཀྱི་ལས་རིམ་ཚུ་གནངམ་གནང་ས་ཡོད་མི་ལུ་ཡང་སྤྱི་ཚོགས་ཀྱི་ཧོངས་ལས་བཀའ་དྲིན་ཚུ་ཧེང་སྐལ་ར་སྒྲིང་སྒྲིང་བཟོ་གནང་མི་དང་མཉམ་འབྲེལ་གྱི་གོ་སྐབས་གསརཔ་ཚུ་ཡར་དྲག་བཏང་མི་ལུ་ཡང་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ཡི། ཏེ་ད་རེས་ཀྱི་ཚོགས་ཐེངས་ནང་ལུ་སྤྱིའི་གླེང་གི་སྙན་ཞུ་ཚུ་ཕུལ་ནི་ཨིན་མས། ཏེ་སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གིས་སྤྱི་ལོ་2024ལོའི་རྒྱལ་ཁམས་ས་གཏེར་ལས་འཛིན་ཚད་ཀྱི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་ནང་ལུ་ལྷོ་འབྲུག་ཆོས་གླིང་དགེ་འདུན་མ་དངུལ་རྒྱབ་སྐྱོར་ཚུ་འཚོལ་ཏེ་བཞེངས་ཡོདཔ་ཨིན་མས། ཏེ་སློབ་གྲྭ་སྒོ་འབྱེད་ཀྱི་རྟེན་འབྲེལ་ནང་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་སྤྱི་འཛིན་དྲག་ཤོས་བློ་གྲོས་ཚེ་རིང་དང་གཞན་མི་འགོ་དཔོན་ཚུ་ཡང་བྱོན་ཡོདཔ་ཨིན། ཏེ་དགེ་འདུན་སློབ་གྲྭ་འདི་ཡང་ཆོས་ཕྱོགས་ཀྱི་ལས་རིམ་ཚུ་གི་སྐབས་ལུ་དགེ་སློང་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་ནི་གཞན་ཁར་འགྱོ་མ་དགོ་པར་གོང་རའི་གཡུས་ཁར་ར་གོ་སྐབས་ཚུ་ཐོབ་ཚུགས་ཀྱི་ཏེ་ཨ་ལུ་འདི་ལུ་ཤེས་ཡོན་ལེགས་ཤོམ་སྦེ་བྱིན་ནི་གི་དོན་ལུ་དབང་པོ་སྐྱོན་ཅན་དང་འབྲེལ་བའི་མཐུན་རྐྱེན་ལེགས་ཤོམ་ཡོད་མི་སློབ་གྲྭ་ཚུ་ར་བལྟ་དོ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ལུ་བསོད་ནམས་སྒང་སློབ་གྲྭ་ཆུང་བ་ནང་ལུ་དབང་པོ་སྐྱོན་ཅན་ཨིན་མས། ཏེ་དེའི་སྐོར་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་འབད་མི་ཨིན། ལོ་32ལང་མི་ཡེ་ཤེས་ཆོས་སྒྲོན་གྱིས་ཉིནམ་ཨ་རྟག་ར་སྐྱེས་ལོ་10ལང་མི་མོ་རའི་བུམོ་འདི་སློབ་གྲྭ་ནང་སྐྱེལ་བར་འགྱོཝ་ཨིན་མས། མོ་གི་བུམོ་འདི་ཀླད་པའི་སྐྱོན་ལུ་བརྟེན་པའི་རྩ་སྐུམ་གྱི་ནད་ཡོད་མི་ཅིག་ཨིན། ལེགས་ཤོམ་ཅིག་བྱིན་ཚུགས་པ་ཅིན་ཟེར་རེ་བ་བསྐྱེད་དེ་ཡོད་རུང་དེ་སྒང་ཕུན་ཚོགས་གླིང་ལུ་དམིགས་བསལ་ཤེས་ཡོན་གྱི་སློབ་གྲྭ་སྦེ་ངོས་འཛིན་འབད་ཡོད་མི་བསོད་ནམས་སྒང་སློབ་གྲྭ་དེ་ལས་ཆབ་གསང་གསརཔ་ཚུ་ཡང་རྐྱབ་སྟེ་ཡོདཔ་ཨིན་མས། ཏེ་སློབ་ཕྲུག་ཚུ་ལུ་བཞེས་སྒོ་འབད་ནི་དང་ཆུ་འཁྱུ་ནི་དེ་ལས་གོ་ལ་བལྟབ་ནི་ཚུ་བརྩིས་ཏེ་འཚོ་བའི་རིག་རྩལ་ཚུ་སྟོན་ནིའི་དོན་ལུ་མཐུན་རྐྱེན་ལེ་ཤ་སྦེ་ཡོད་པའི་ཁང་མིག་ཅིག་ཡང་བཟོ་ནུག། ཨ་ལུ་ཨ་ནི་དབང་པོ་སྐྱོན་ཅན་མེད་མི་སི་ཀུལ་ནང་དང་ནཱ་ཕྱདཔ་ད་འདི་ཧ་ལམ་གྱིས་ར་ཁྱད་པར་འདུག་ལགས། ནཱ་འདི་ག་ཅི་ཡང་འདུག་ལགས། ཆབ་གསང་འབད་རུང་ར་ཁོང་གི་དེ་ལས་སོ་སོ་སྦེ་ར་དེ་ལས་ནཱ་དཔེ་ཆ་ལྷབ་ས་གི་ཨ་ནི་ས་གོ་འབད་རུང་ར་ཁོང་གི་དེ་ཚུ་གི་དེ་ལས་སོ་སོ་སྦེ་ར་འདུག་པ་ལགས། དེ་ལས་གཞན་མི་སི་ཀུལ་ནང་འབད་བ་ཅིན་འདི་ཨ་ལུ་30 40སློབ་དཔོན་གཅིག་གིས་སྦེ་བལྟ་སྦེ་དེ་ལས་གཅིག་གིས་སྦེ་སྟོན་དགོ་པས་ལགས། ཏེ་ནཱ་འབད་བ་ཅིན་ཨ་ལུ་གཉིས་ལུ་སློབ་དཔོན་རེ་རེ་འབདཝ་ད་ལུ་གནམ་མེད་ས་མེད་ཕན་ཐོགས་པས། མཐུན་རྐྱེན་འདི་ཚུ་བཙུགས་ཏེ་ཡོད་མི་ལུ་ཨ་ལུའི་ཕམ་གཞན་མི་ཚུ་དང་སློབ་དཔོན་ཚུ་ཡང་དགའ་ཚོར་བསྐྱེད་དེ་འདུག། ད་ལྟོ་འབད་བ་ཅིན་ད་རེམ་ཝོག་འདི་ཚུ་སྟབས་བདེ་ཏོག་ཏོ་སྦེ་ད་ག་ར་ས་གོ་ག་ཏེ་ཨ་ནི་བཟུམ་རེམ་ཝོག་འདི་ཚུ་བཙུགས་ཏེ་གནང་ཡི་ལགས། དེ་ལས་ཀ་ལཱསི་རུམ་གཅིག་རྐྱངམ་གཅིག་ད་ཨ་ལུ་འདི་ཚུ་དཔེ་ཆ་ལྷབ་སྟེ་འབད་རུང་ད་ཀེ་ཊ་གོ་རི་སོ་སོ་སྦེ་དཔེ་ཆ་ལྷབ་ད་སྟབས་མ་བདེ་ཁག་ཁ། དེ་ལས་གཅིག་ཁ་ཐུག་ལུ་དཔེ་ཆ་སྟོན་ད་འབད་རུང་གཅིག་ཁ་ཐུག་ལུ་ཌིསི་ཊརབ་འགྱོ། རུམ་གཅིག་ནང་སྦེ་དཔེ་ཆ་སྟོན་སྟབས་མ་བདེ་ཁག་ཁ་སྦེ་སྡོད་ཡི་ལགས། ད་ད་ལྟོ་འབད་བ་ཅིན་འདི་ཏེ་ད་ཀ་ལཱསི་རུམ་ཡང་ག་ར་པར་ཊི་ཤཱན་རྐྱབ། སློབ་གྲྭ་ནང་ལུ་ཏེ་ང་བཅས་དབང་པོ་སྐྱོན་ཅན་ཚུ་གི་ཏེ་མཐུན་རྐྱེན་འདི་ར་ཧེ་མ་ལས་དང་ལས་ཏེ་ཨ་ལུ་ཚུ་གིས་འབད་རུང་སློབ་དཔོན་ཁ་ཐུག་ལས་འབད་རུང་སྟབས་གནམ་ཏེ་ང་བཅས་ཞབས་ཏོག་ཞུ་ནི་ལུ་གནམ་མེད་ས་མེད་ཁེ་ཕན་སྦོམ་སྦེ་བྱུང་ཞུ་ནི། མཐུན་རྐྱེན་ཚུ་ཡང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་ཁྲོམ་སྡེ་དེ་ལས་འབྲུག་རྒན་ཤོས་བཟུམ་མའི་ལས་སྡེ་གཞན་ཚུ་གིས་རྒྱབ་སྐྱོར་འབད་དེ་བཙུགས་ཚུགས་ཏེ་ཡོདཔ་ཨིན་མས། ཏེ་མཐུན་རྐྱེན་འདི་ཚུ་ཡང་རྒྱལ་སྤྱིའི་གནས་ཚད་དང་ལྡནམ་སྦེ་ཡོདཔ་ཨིན་མས། སློབ་གྲྭ་དེ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་འཛུལ་མི་གི་གྱངས་ཁ་འདི་ལོ་ལྟར་བཞིན་དུ་ཡར་སེང་འགྱོ་དོ་ཡོདཔ་ཨིན་མས། ད་རེས་སློབ་གྲྭ་དེ་ནང་དབང་པོ་སྐྱོན་ཅན་འབད་མི་སློབ་ཕྲུག་30དེ་ཅིག་ཡོདཔ་ཨིན། རྒྱལ་ཁབ་ནང་རྒྱལ་ཡོངས་ཀྱི་གནས་ཚད་ཁར་ལུ་འབུ་ངན་མེད་པའི་ནད་གཞི་ཚུ་བརྟག་དཔྱད་ཀྱི་ལས་རིམ་འདི་ད་རེས་ལས་འགོ་བཙུགས་ཡོདཔ་ཨིན། ཏེ་བདུན་ཕྲག་གསུམ་གྱི་ལས་རིམ་གྱི་སྐབས་ལུ་ཞབས་ཏོག་ཚུ་ཡང་གསོ་བའི་བརྟག་དཔྱད་ཀྱི་ལྟེ་བ་2000ལྷགཔ་ཅིག་ནང་ལས་བྱིན་ནི་ཨིན་མས། ཏེ་རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་རྒྱལ་ཁབ་ནང་མི་ཤི་རྐྱེན་བྱུང་མི་ཚུ་གི་གྲས་ལས་ བརྒྱ་ཆ་70་གི་རྩིས་བུ་ཉེན་མེད་པའི་ནད་གཞི་ཚུ་ལས་བརྟེན་ཨིནམ་སྦེ་བཀོད་ནི། བཀྲ་ཤིས་ཆོས་རྫོང་ནང་ལུ་ཏེ་དགེ་སློང་ཚུ་བརྟག་དཔྱད་འབད་དེ་འགོ་བཙུགས་ཡོདཔ་ད་དེ་སྒང་ཁོང་དགེ་སློང་ཆ་ཁྱབ་ལུ་ཁྲག་ཤུགས་དང་གུ་རམ་གྱི་བརྟག་དཔྱད་འབད་བའི་ཁར་གཟུགས་ཀྱི་ལྗིད་ཚད་འཇལ་ནུག། ཏེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་གྲྭ་ས་ཆོས་སྒོར་ཞུགས་མི་ཚུ་ལུ་ཏེ་འཚོ་བ་སྐྱོང་ཐངས་འདི་སྒྲིག་ཁྲིམས་དང་ལྡནམ་སྦེ་ཏེ་འབད་དོ་ཡོད་རུང་བུ་ཉེན་མེད་པའི་ནད་གཞི་ཚུ་ཐོབ་ནི་གི་ཉེན་ཁ་ཆེ་སུ་ཡོད་ཟེར་ཨིན་མས། ཏེ་དེ་ཚུ་ཡང་དོན་ཧིང་དང་འབྲེལ་བའི་ནད་གཞི་དང་གུ་རམ་གྱི་ནད་དེ་ལས་དབུགས་གཏོང་ལེན་དང་ཀེན་སར་གྱི་ནད་གཞི་ཚུ་ཨིན་མས། ཏེ་བུ་ཉེན་མེད་པའི་ནད་གཞི་ཚུ་ཡང་བཅུད་མེད་པའི་བཞེས་སྒོ་ཟ་མི་དང་ལུས་སྦྱོང་མ་འབད་མི་དེ་ལས་ཏམ་ཁུ་དང་ཆང་ཚད་ལས་བརྒལ་འཐུང་མི་ཚུ་ལུ་བརྟེན་ཐོབ་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་གསོ་བའི་བློན་པོ་གིས་ཁྲག་ཤུགས་ཀྱི་ནད་གཞི་ཐོབ་མི་ཡར་སེང་འགྱོ་མི་དང་མི་རྒན་ཤོས་ཚུ་གི་ནང་འཁོད་ལུ་ཁྲག་ནང་ལུ་གུ་རམ་གྱི་ཚད་ཡར་སེང་འགྱོ་མི་དེ་རྒྱལ་ཡོངས་ཀྱི་ཚ་གྱང་ཅིག་ཨིན་ཟེར་གསུངས་ཡི། ལག་དེབ་དེ་ནང་བུ་ཉེན་མེད་པའི་ནད་གཞི་བཀག་ནི་དང་ཚད་འཛིན་འབད་ཐངས་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གི་བརྟག་དཔྱད་ལས་རིམ་གྱི་སྐབས་ལུ་སྐྱེས་ལོ་18་ཡན་ཆད་འབད་མི་ཏེ་མི་འབུམ་གསུམ་མ་ལངམ་ཅིག་བརྟག་དཔྱད་འབད་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། རྒྱལ་སྤྱིའི་རྒྱལ་ཁབ་ཚུ་གིས་མཐའ་འཁོར་ཉམས་སྲུང་ལུ་མཉམ་འབྲེལ་འབད་བའི་བརྡ་མཚོན་ལུ་Rally for Rangers ཟེར་མི་སྡེ་ཚན་གྱིས་ཏེ་ཁ་ཙ་ཐིམ་ཕུག་ལུ་སྦེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ལུ་མོ་ཊར་བའིཀ་15་བྱིན་ནུག། ཏེ་དེ་བཟུམ་སྦེ་སྤྱི་ལོ་2000་Rally for Rangers ཟེར་མི་གི་སྡེ་ཚན་ནང་ལུ་འཐུས་མི་ཚུ་ཡང་ཏེ་གཞུང་མིན་ཚོགས་པ་ཅིག་ཨིན་མི་སྡེ་ཚན་དེ་ཡང་ཡུ་ཨེསི་དང་མོང་གོ་ལི་ཡ་ལུ་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལས་ནགས་ཚལ་འགོ་དཔོན་གོངམ་ཚུལ་ཁྲིམས་རྡོ་རྗེ་གིས་སླབ་མི་ནང་ཁ་ཙ་མོ་ཊར་བའིཀ་15་བྱིན་མི་དེ་གིས་ཏེ་འབྲུག་ལུ་མཐའ་འཁོར་ཉེན་སྲུང་གི་དོན་ལུ་ལཱ་འབད་མི་ཆ་ཁྱབ་ལུ་ཕན་གཙོ་དོན་ཚུ་ད་རེས་ཚར་གཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པའི་འགོ་བཙུགས་ཀྱི་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། རྒྱལ་ཁབ་ནང་རྒྱལ་ཡོངས་ཀྱི་གནས་ཚད་ཁར་ལུ་བུ་ཉེན་མེད་པའི་ནད་གཞི་ཚུ་བརྟག་དཔྱད་ཀྱི་ལས་རིམ་འདི་ད་རིས་ལས་འགོ་བཙུགས་ཡོདཔ་ཨིན། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། ནཱ་ལས་མར་འཕྲོ་མཐུད་དེ་སྦེ་ཐུགས་སྤྲོའི་གླུ་གཞས་དང་གཞན་ལས་རིམ་དེ་ཚུ་གོ་རིམ་བཞིན་དུ་སྦེ་ར་རྒྱང་བསྒྲགས་ཞུ་འོང་ཟེར་ཞུ་ནི། ད་ལྟོ་བཟུམ་ཅིག་འབད་བ་ཅིན་ལུས་སེམས་སྐྱིད་པའི་འབྲུག་ལུ་འབྲུག་ཡུལ་ཟེར་མི་གི་ཐུགས་སྤྲོའི་གླུ་གཞས་ཅིག་ཕུལ་དོ། ཐུགས་སྤྲོའི་སྒོ་ལས་སྙན་གསན་གནང་། ལགས་སོ་ལགས། ད་ལྟོ་ལུས་སེམས་སྐྱིད་པའི་འབྲུག་ཡུལ་ཟེར་མི་གི་གླུ་གཞས་འདི་ད་སྙན་ཆ་རྐྱངམ་ཅིག་སྦེ་ཡར་སོ་ཡི་ཟེར་ཞུ་ནི། དེ་སྦེ་ད་འཛོལ་བ་བྱུང་མི་འདི་ལུ་ཏེ་ནོར་འཁྲུལ་དེ་སྦེ་བྱུང་མི་འདི་ལུ་སྙན་གསན་མི་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་འཕྲོ་མཐུད་དེ་སྦེ་ཏེ་ས་གནས་ག་ལས་ཕར་སྙན་གསན་མི་ཚུ་གིས་འཛམ་གླིང་ས་ཡི་རྒྱན་ཆ་ཟེར་མི་གི་གླུ་གཞས་འདི་ཕུན་ཚོགས་དབང་མོ་དང་དགེ་ལེགས་ཚེ་རིང་གི་སྐད་ཀྱི་ཐོག་ལས་སྦེ་སྙན་གསན་ཚུགས་ཟེར་ཞུ་ནི། ཟེར་ཞུ་ནི། འཕྲོ་མཐུད་དེ་སྦེ་ཀརྨ་ཕུན་ཚོགས་དང་སྨན་བཙུན་ལྷ་མོ་གིས་འཐེན་ཡོད་པའི་གཉིད་ལམ་མེན་པ་ཟེར་མི་འདི་འབད་དོ། ཐུགས་སྤྲོ་བའི་སྒོ་ལས་སྙན་གསན་གནང་། ལགས་སོ་ལགས། ད་ལྟོ་གི་སྙན་ཆ་འདི་དང་གཅིག་ཁར་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ནངས་པ་དང་གནངས་ཚེ་གཞེས་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་འདི་རྒྱང་བསྒྲགས་ཞུ་གེ་ཟེར་ཞུ་ནི། ནངས་པ་ཤིང་འབྲུག་ཟླཝ་དགུ་པའི་ཚེས་15 སྤྱི་ལོ་2024 སྤྱི་ཟླ་11པའི་སྤྱི་ཚེས་15རེས་གཟའ་སྤེན་པ་ཨིན་ཟེར་ཞུ་ནི། སྐར་མ་འདི་འབད་བ་ཅིན་ཐ་སྐར་དང་ཏེ་དྲོ་པ་ཆུ་ཚོད་8དང་སྐར་མ་49ལས་སྐར་མ་གྲངས་ངེས། རྟེན་འབྲེལ་ཚོར་བ་འཕྲོད་སྦྱོར་མེ་འབྲུག་ཨིན་པས་ཟེར་ཞུ་ནི། ཉིནམ་འདི་ཁར་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་ཞག་དུས་ངན་པ་ཡང་ཕོགཔ་ལས་བརྟེན་ཏེ་གིས་སྦེ་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྒྱུར་ནི། རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས་ཟེར་ཞུ་ནི། མཁའ་འགྲོའི་རྒྱུ་ལམ་འདི་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ལྷོ་ནུབ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ཕྱོགས་བཟང་པོ་འདི་འབད་བ་ཅིན་ཏེ་བུམ་པ་གང་བ་ཤར་དང་ཡར་འཕེལ་ལྷོ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། གནངས་ཚེ་ཤིང་འབྲུག་ཟླཝ་དགུ་པའི་ཚེས་16སྤྱི་ལོ་2024སྤྱི་ཟླ་11པའི་སྤྱི་ཚེས་16རེས་གཟའ་ཉི་མ་ཨིན་ཟེར་ཞུ་ནི། སྐར་མ་སྨིན་དྲུག་རྟེན་འབྲེལ་སྲིད་པ་འཕྲོད་སྦྱོར་མེ་ཉི་འཕྲད་པ་དང་ཉིམ་ས་སྦྲུལ་ཨིན་པས་ཟེར་ཞུ་ནི་ལགས། ཉིནམ་འདི་ཁར་གཟའ་སྐར་འཕྲོད་སྦྱོར་བཟང་རུང་ཡང་ཏེ་ས་བདག་ངན་པ་དབུལ་པོ་ལག་སྟོང་ཕོགཔ་ལས་བརྟེན་ཏེ་གིས་སྦེ་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྒྱུར་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་འཛུལ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་གསོན་པོ་དང་གཤིན་པོ་གི་དོན་ལུ་མོ་རྩིས་བཏབ་ནི་ས་གཞི་དང་རྒྱུ་ནོར་གཅིག་ཁར་བཙོང་ནི་འདི་ཚུ་མི་བཏུབ་པས་ཟེར་ཞུ་ནི། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ཕྱོགས་བཟང་པོ་འདི་བུམ་པ་གང་བ་ཤར་དང་ཡར་འཕེལ་ལྷོ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། གཞེས་ཚེ་ཤིང་འབྲུག་ཟླཝ་དགུ་པའི་ཚེས་17སྤྱི་ལོ་2024སྤྱི་ཟླ་11པའི་སྤྱི་ཚེས་17རེས་གཟའ་ཟླཝ་ཨིན་ཟེར་ཞུ་ནི། སྐར་མ་སྣར་མ། རྟེན་འབྲེལ་སྐྱེ་བ་འཕྲོད་སྦྱོར་གཟའ་མཇུག་འཕྲད་པ་དང་ཉིམ་འདི་འབད་བ་ཅིན་ལྕགས་སྟག་ཨིན་པས་ཟེར་ཞུ་ནི་ལགས། ཏེ་ཉིནམ་འདི་ཁར་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་6དང་སྐར་མ་25ལས་བཟངམ་ལས་བརྟེན་ཏེ་གིས་སྦེ་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྒྱུར་ནི་ཞིང་ཁར་སོན་བཏབ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་ཉིནམ་འདི་ཁར་ཀླུ་ཐེབས་ཡོདཔ་ལས་བརྟེན་ཏེ་གིས་སྦེ་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་འདི་ཚུ་ལེགས་ཤོམ་འདུག་ཟེར་ཞུ་ནི། གཞན་མནའམ་གཏོང་ལེན་འབད་ནི་འདི་ཚུ་མི་བཏུབ་པས་ཟེར་ཞུ་ནི། མཁའ་འགྲོའི་རྒྱུ་ལམ་འདི་ཏེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། ད་ཕྱོགས་བཟང་པོ་འདི་ཏེ་བུམ་པ་གང་བ་ཤར་དང་ཡར་འཕེལ་ལྷོ་ཁ་ཐུག་ལུ་ཕོགཔ་མས་ཟེར་ཞུ་ནི། གནངས་ཚེ་གཞེས་ཚེ་ཉིནམ་གསུམ་གྱི་གཟའ་སྐར་བཟང་ངན་དང་དེ་ལས་ཉིནམ་གསུམ་གྱི་རིང་ལུ་འབད་བཏུབ་དང་མ་བཏུབ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཐིམ་ཕུག་སྤང་རི་ཟམ་པ་འཛིན་སྐྱོང་མཐོ་རིམ་སློབ་གྲྭ་གིས་སྦེ་ཕྱོགས་སྒྲིག་འབད་ཡོད་མི་འདི་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། བསྟན་འཛིན་དབང་མོ་དང་ཏེ་བསོད་ནམས་དབང་འདུས་ཀྱིས་འཐེན་ཡོད་པའི་ཨའུ་ས་ལེ་ཨའུ་ཟེར་མི་འདི་ཕུལ་དོ། དུས་འཕྲོའི་སྐོར་ལས་སྙན་གསན་གནང་། ཁྲལ་གྱི་ལས་རིམ་འདི་གྲ་བཟུང་འབད་དེ་ཡོད་མི་འདི་ད་དུས་ཡུན་སྐར་མ་30ལས་ཨ་ཙི་ལྷག་སྟེ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ད་དུས་ཚོད་མ་རིངམ་ལས་ཕུལ་དགོ་པའི་གི་ཏེ་གནས་སྟངས་གུ་ཐུག་སྟེ་ཡོད་ཟེར་ཞུ། ཚོགས་བཞུགས་ནང་ལུ་ལྡོག་ཕྱོགས་ཚོགས་པའི་ཁོངས་ལས་ཏེ་གྲོས་གཞི་དང་འབྲེལ་བའི་གསུང་གྲོས་ནང་ལུ་ཏེ་གྲོས་ཐོག་ཚུ་ག་དེ་སྦེ་ར་གནང་ནི་ཨིན་ན་དང་སྤྱི་ཚོགས་ཀྱི་འཐུས་མི་གནང་ནི་ཨིན་ན་དང་ཏེ་ག་དེ་སྦེ་ར་གསུང་གྲོས་གནང་ནི་ཨིན་ན་གི་སྐོར་ལས་ཏེ་སྤྱི་ཚོགས་ཀྱི་འཐུས་མི་རིན་ཆེན་དབང་འདུས་དང་གཅིག་ཁར་ལུ་ཏེ་ལས་རིམ་ཅིག་བཟོ་ཡོད་མི་འདི་སྙན་གསན་གནང་ཟེར་ཞུ་ནི། ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་ཨེཕ་ཨེམ་མེ་གྷ་ཧརཊས་90 92 98ཀྱི་ཐོག་ལས་དང་མི་སྡེ་བརྡ་བརྒྱུད་ཕེསི་བུཀ་གི་ནང་ལུ་རྒྱང་བསྒྲགས་རྫོང་ཁའི་གི་པེཇ་གི་ཐོག་ལས་ལས་རིམ་གཟིགས་བཞུགས་མི་ག་ར་ལུ་ད་རེས་ཀྱི་འཕྲལ་གྱི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གསན། དེ་ཡང་ཏེ་ད་སྤྱི་ཚོགས་བཞི་པའི་གི་ཚོགས་ཐེངས་གཉིས་པ་འདི་འབད་བ་ཅིན་སྤྱི་ལོ་2024 སྤྱི་ཟླ་11པའི་གི་སྤྱི་ཚེས་14ལས་སྤྱི་ཟླ་12པའི་སྤྱི་ཚེས་11ཚུན་ཚོགས་གནང་ནི་གི་གཏན་འཁེལ་སོང་སྟེ་འདུག་ཟེར་ཞུ་ནི་ཨིན་ལགས། གནད་དོན་འདི་གུ་ལུ་སྤྱི་ཚོགས་ཀྱི་ཚོགས་བཞུགས་ནང་ལུ་གྲོས་གཞི་དང་གྲོས་དོན་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་དེ་བཟུམ་སྦེ་དཔྱད་ཡིག་དང་གྲོས་ཆོད་དང་ལེན་གྱི་སྙན་ཞུ་དང་གྲོས་ཆོད་ལག་ལེན་གྱི་སྙན་ཞུ་དེ་བཟུམ་སྦེ་ཚོགས་ཆུང་ཚུ་གིས་གྲོས་འདེབས་ཁག་མ་འདྲཝ་འདི་ཚུ་ག་ཅི་ར་ཕུལ་ནི་ཡོདཔ་ཨིན་ན་གི་སྐོར་ལས་ལྡོག་ཕྱོགས་ཚོགས་པའི་ཧོངས་ལས་དེ་ནང་ལུ་འབྲེལ་གཏོགས་དང་ཁོང་གི་ཁ་ཐུག་ལས་གྲོས་གཞི་འདི་ཚུ་ག་ཅི་ར་ཕུལ་ནི་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་རྒྱང་བསྒྲགས་ཞུ་དོ་ཟེར་ཞུ་ནི་ཨིན་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་འབད་བ་ཅིན་ལྡོག་ཕྱོགས་ཚོགས་པའི་གི་ཧོངས་ལས་རིན་ཆེན་དབང་འདུས་ཀྱིས་དུས་ཚོད་བཏོན་ཏེ་གིས་སྦེ་བྱོན་ཏེ་ཡོད་ཟེར་ཞུ་ནི། དང་པ་ར་ནཱ་གི་ཁ་ཐུག་ལས་དུས་ཚོད་མེད་དེ་ར་འབད་རུང་ཡང་རྒྱང་བསྒྲགས་ཀྱི་ནང་ལུ་བཅའ་མར་གཏོགས་གནང་མི་འདི་ལུ་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་སྤྱི་ཚོགས་བཞི་པའི་གི་ཚོགས་ཐེངས་གཉིས་པ་འདི་འབད་བ་ཅིན་སྤྱི་ཟླ་འདི་གི་སྤྱི་ཚེས་11ལས་འགོ་བཙུགས་གནང་ནི་གི་གཏན་འཁེལ་སོང་སྦེ་ཡོདཔ་སྦེ་འབདཝ་ད་ལུ་དེ་ནང་ལུ་ཏེ་ད་དཔྱད་ཡིག་འབད་རུང་ཡང་འདྲ་གྲོས་ཆོད་དང་ལེན་གྱི་སྙན་ཞུ་དང་གྲོས་ཆོད་ལག་ལེན་གྱི་སྙན་ཞུ་དེ་བཟུམ་སྦེ་ཚོགས་ཆུང་འདི་ཚུ་གི་ཧོངས་ལས་འབད་རུང་ཡང་གྲོས་དོན་ཁག་མང་རབས་ཅིག་ཕུལ་ནི་གི་ལས་རིམ་དེ་སྦེ་འདུག་ཟེར་ཞུ་ནི་ལགས། དང་པ་ར་ད་ལས་རིམ་གྱི་ངོ་སྤྲོད་བཟུམ་ཅིག་སྦེ་ནཱ་གི་སྤྱི་ཚོགས་བཞི་པའི་གི་མཛད་རིམ་ནང་ལུ་གྲོས་གཞི་འབད་རུང་འདྲ་གྲོས་དོན་འདི་ཚུ་ག་ཅི་ར་ཕུལ་ནི་ཡོདཔ་ཨིན་ན་དེ་གི་སྐོར་ལས་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར་ལགས། ལགས། བཀའ་དྲིན་ཆེ་ལགས། སློབ་དཔོན་འཇམ་དཔལ། ཏེ་ད་རུང་ད་ལྟོ་རྫོང་ཁ་གི་རེ་ཌི་ཡོ་རྒྱང་བསྒྲགས་ནང་ལུ་སྙན་གསན་མི་དང་གཟིགས་གནང་མི་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་རིས་གནམ་མེད་ས་མེད་གོ་སྐབས་བཟང་པོ་ཅིག་མས། ཏེ་ད་ལྟོ་ཁྱོད་ར་གིས་གསུངས་བཟུམ་སྦེ་སྤྱི་ཚོགས་བཞི་པ་གི་ད་ཚོགས་ཐེངས་གཉིས་པ་འདི་ད་ལྟོ་དབྱིན་ཟླ་11པ་ཏ་རིག་14ལས་ཏ་རིག་དགུ་ཚུན་ཚོད་ཨིན་ལགས། དབྱིན་ཟླ་12པ་གི་ཏ་རིག་དགུ་ཚུན་ཚོད། ཏེ་ཨ་ནཱ་ལུ་ད་ཁ་དང་པ་ར་ང་བཅས་ར་གི་འཐུས་མི་ཚུ་གི་འདེམས་ཁོངས་ལྟ་སྐོར་ལས་ཕར་བྱོན་འབདཝ་ད་མི་སེར་གྱི་ཧོངས་ལས་ད་ཐུགས་འཆར་དང་བསམ་འཆར་ཚུ་ག་དེ་སྦེ་ཡོདཔ་ཨིན་ན་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན་དེ་གི་གཅིག། གཉིས་པ་ཟེརཝ་ད་རོགས་ད་རྒེད་འོག་བདག་སྐྱོང་དང་ཏེ་རྫོང་ཁག་བདག་སྐྱོང་རྫོང་ཁག་གི་ཚོགས་སྡེ་ནང་ལས་ད་ཁོང་ར་གི་གྲོས་ཆོད་དེ་ལས་ཁོང་ར་གི་ནང་ལུ་ང་བཅས་ལུ་ཡི་གུ་ཐོག་ལས་ར་ཏེ་གཞུང་འབྲེལ་སྦེ་ར་ལྷོད་ནི་ཨིན་ལགས། ཨ་ནི་ཚུ་ད་ང་བཅས་ཀྱིས་ག་དེ་སྦེ་བསྐྱར་ཞིབ་འབདཝ་སྨོ་ཟེར་བ་ཅིན་དང་པ་ར་ང་བཅས་ར་ལྷན་འཛོམས་ཅིག་སྦེ་ཚོགས་ནི་ཨིན་ཟེར་ཞུ་ནི། སྤྱི་ཚོགས་ཀྱི་ནང་ལུ་དེ་ནང་ལུ་ང་བཅས་ར་གི་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ཡང་བྱོན་ནི་ཨིན་ལགས། ཨ་ནཱ་ལུ་ང་བཅས་ཀྱིས་ག་ར་གྲོས་བསྡུར་འབད་འོང་ཟེར་ཞུ་ནི། ཏེ་གྲོས་བསྡུར་འབད་ཞིནམ་ལས་གཙོ་བོ་ར་ང་བཅས་ར་གི་རྩ་བ་གསུམ་ཡོདཔ་ཨིན་ན་ཨ་ནི་ཚུ་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་ཚུ་ལུ་ཐོ་ག་དེ་སྦེ་ཕོག་དོ་ག་ཨ་ནི་ཚུ་ང་བཅས་ཀྱིས་ད་གྲོས་བསྡུར་འབད། དེ་ལས་གྲོས་བསྡུར་འབད་ཞིནམ་ལས་དེ་ལས་རོགས་ཚོགས་དཔོན་གྱིས་སྦེ་བཀའ་གནང་ལགས། ད་ང་བཅས་ར་གི་ཚོགས་ཆུང་དགུ་འདུས་ཅིག་ལགས། ཕར་སྤྱི་ཚོགས་ནང་ལུ་ཨ་ནི་ནང་ལུ་ད་འབྲེལ་བ་ཡོད་པའི་གི་གཞུང་སྐྱོང་འབད་རུང་ང་བཅས་ཀྱིས་བསྟུན་གྲོས་ལོག་སྟེ་ར་འབད་འབད་ཨ་ཙི་ཅིག་ཞིབ་འཚོལ་མངམ་སྦེ་འབད་དགོ་པས། ཨ་ནི་སྦེ་ཟེར་ཞུ་ནི། ཏེ་ད་གྲོས་གཞི་གུ་མ་ལྷོདཔ་གི་བར་ན་ཨ་ནི་སྦེ་ང་བཅས་ཀྱི་ལཱ་དང་འབྲེལ་བའི་གནས་ཚུལ་ཚུ་ཨ་ནི་སྦེ་ཟེར་ཞུ་ནི། དེ་ལས་ད་ཁག་ཆེ་ཤོས་ད་ལྟོ་གི་ང་བཅས་ཀྱི་གྲོས་གཞི་སྐོར་ལས་གསུང་གནང་སྟེ་ཏེ་གྲོས་གཞི་ནང་ལུ་ང་བཅས་ཀྱིས་ད་ལྟོ་ཁྲིམས་འཕྲི་སྣོན་འབད་ནི་གི་ཁག་ཆེ་ཏོག་ཏོ་གསུམ་ཨིན་ཟེར་ཞུ་ནི། དང་པ་ར་ད་ང་བཅས་ཀྱི་བཅའ་ཡིག་འདི་ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་ཟེར་འཕྲི་སྣོན་འབད་ནི། དེ་ཡང་ག་དེ་སྦེ་འཕྲི་སྣོན་འབད་ནི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་མ་པ་སྔོན་མ་ཁོང་ར་གིས་ཆ་འཇོག་ཡང་གནང་ནུག་ལགས། གཞུང་འདི་ད་གཏན་འཁེལ་འགྱོ་འགྱོ་འོང་ནི་མས། ཏེ་འདི་ཚུ་ད་ནང་ན་འཕྲི་སྣོན་ག་དེ་སྦེ་མཛད་ནི་ཨིན་ན་ཨ་ནི་ཚུ་གི་ང་བཅས་ར་གིས་ད་གྲོས་བསྡུར་འབད་ནི་ཟེར་ཞུ་ནི། གསུང་གྲོས་གནང་འོང་ལགས། ཨ་ནི་སྐོར་ལས་ཏེ་འདི་ནང་ལུ་ཡང་ད་རུང་ད་ཅི་ཞུ་དོ་བཟུམ་སྦེ་ད་གསུང་གྲོས་གནངམ་ད་ཏེ་ག་ར་ང་བཅས་སྤྱི་ཚོགས་